ཡ་ལགས་སོ། ཆོས་སྐད་ས་བོན་གྱི་རྒྱུན་ལམ་གྱི་ཐོག་ལུ་བཞུགས་ཡོད་མི་གི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཏེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་དོ། ག་ར་ལེགས་ཤོམ་སྦེ་ར་བཞུགས་ཏེ་ཡོདཔ་འོང་མནོ་བའི་གི་རེ་བ་དང་གཅིག་ཁར་ང་ཤཱཀྱའི་དགེ་སྦྱོང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་ནི་ལགས། ད་ང་བཅས་ཆོས་སྐད་ས་བོན་གྱི་རྒྱུན་ལམ་གྱི་ཐོག་ལུ་ཏེ་ད་རེས་ནངས་པ་རྗེ་བཙུན་སྒྲོལ་མ་དང་འབྲེལ་བའི་སྐོར་ཏེ་མར་ཞུ་དང་ཞུ་བཞིན་པ་ཡོད། ཏེ་འདས་པའི་གི་བདུན་ཕྲག་དག་པ་ཅིག་གི་ནང་ན་ལུ་རྗེ་བཙུན་སྒྲོལ་མ་གི་ལོ་རྒྱུས་དང་དེ་ལས་རྗེ་བཙུན་སྒྲོལ་མ་མཚན་གྱི་ག་ཅི་ལོ་མཚན་སྔགས་ཀྱི་དོན་དག་དེ་བཟུམ་སྦེ་ད་རྗེ་བཙུན་སྒྲོལ་མ་གི་བསྟོད་པ་རྒྱས་པ་དང་བསྡུས་པ་གི་ངོ་སྤྲོད་དེ་ཚུ་ཏེ་ད་རབ་དང་རིམ་པ་སྦེ་དེ་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ད་རེས་འབད་བ་ཅིན་ད་རྗེ་བཙུན་སྒྲོལ་མ་ནམ་རྒྱུན་དུ་ད་འཇིགས་པ་བརྒྱད་དང་16་ལས་སྐྱབས་པའི་གི་ལོ་རྒྱུས་ད་ཡོངས་གྲགས་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་གིས་དང་ཞག་ལོ་རྒྱུས་ཞུ་བའི་སྐབས་སུ་ཡང་ཏེ་འཇིགས་པ་བརྒྱད་དང་16་དེ་ག་དེ་སྦེ་ར་ཏེ་ད་མཛད་ཅི་ག། འཇིགས་པ་བརྒྱད་དང་16་ལས་སྐྱོབ་པའི་གི་ལོ་རྒྱུས་དེ་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་གིས་ཟུར་ཁ་སྦེ་དམིགས་བསལ་གྱིས་ཞུ་གེ་ཟེར་ཏེ་ཞུ་སྦེ་བཞག་ཡི་ལགས། དེ་འབད་ནི་དེ་གིས་ད་རེས་ཏེ་ང་བཅས་འཇིགས་པ་བརྒྱད་དང་16་ལས་སྐྱོབ་པའི་གི་ལོ་རྒྱུས་དེ་ཏེ་མར་ཞུ་ནི་སྦེ་ཨིན་ཟེར་ཞུ་དོ་ལགས། ད་16་འཇིགས་པ་16་ལས་སྐྱོབ་པའི་གི་ལོ་རྒྱུས་ཡོད་པའི་གི་གྲས་ལས་དང་པམ་དེ་ད་དགྲ་ཡི་འཇིགས་པ་ལས་སྐྱོབ་པའི་གི་ལོ་རྒྱུས་དེ་ཨིན་པས་ཟེར་ཞུ་ནི། ད་དགྲ་ཟེར་བ་ཅིན་མ་མཁྱེནམ་ག་ཡང་མེད་སྨོ་ཤིག་ལགས། རང་གི་དགྲ་ཟེར། ད་ཨ་ནི་རང་གི་དགྲ་དེ་ཚུ་གི་འཇིགས་པ་ལས་ག་དེ་སྦེ་རྗེ་བཙུན་སྒྲོལ་མ་གིས་སྐྱབས་གནང་ནུག་ག་དེ་གི་སྐོར་དེ་ཨིན་པས་ཟེར་ཞུ་ནི་ལགས། དེ་ཡང་ཧེ་མ་ཨི་དྲ་བི་ཤྭ་ཟེར་མི་གི་རྒྱལ་པོ་གི་རིགས་ཅིག་ཏེ་དེ་སྦེ་ཡོད་དོ་ཨིན་པས། དེ་ལས་ཏེ་ཁོ་ར་དང་མ་མཐུན་པའི་གི་རྒྱལ་ཁབ་གཞན་ཅིག་ཏེ་དེ་སྦེ་ཡོད་དོ་ཨིན་པས། ཏེ་ཨ་ནི་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མ་འཆམ་པ། དེ་ལས་ཕན་ཚུན་གཅིག་གིས་གཅིག་ཏེ་དགྲ་བསགས་སྦེ་ཏེ་དེ་སྦེ་འབད་ནུག་ཟེར་ཞུ་ནི་ལགས། དེ་ལས་ཚར་གཅིག་འབདཝ་ད་ཨ་ནི་ཨི་དྲ་བི་ཤྭ་ཟེར་མི་གི་རྒྱལ་པོ་དེ་ཏེ་ཁོ་ར་གི་ཕོ་བྲང་གི་གླིང་ག་གི་ནང་ན་ལུ་ད་ང་བཅས་ཨིང་སྐད་ནང་འབད་བ་ཅིན་པཱརཀ་ཟེར་འོང་མས་སྨོ་ཤིག་ལགས། ཏེ་ཨ་ནི་གི་ནང་ན་ལུ་ངལ་གསོ་དང་འདྲཝ་ཅིག་སྦེ་སྡོདཔ་ད་ད་གཉིད་ཐལ་སོང་པས། ཏེ་ཨ་ནི་གཉིད་ཐལ་སོང་པས། ཏེ་གཉིད་ལས་ཡར་སད་དེ་གི་སྦེ་ལྟ་བའི་སྐབས་སུ་ཁོ་ར་ལུ་མ་དགའ་མི་ཟེར་ན་འདྲ་ཁོ་ར་དང་མ་འཆམ་པའི་གི་རྒྱལ་ཁབ་དེ་གི་ད་དམག་ལགཔ་ཁ་ལུ་ད་མཚོན་ཆ་དེ་ཚུ་འདྲ་མིན་སྣ་ཚོགས་ཅིག་འབག་སྦེ་ཏེ་ཨ་ནི་རྒྱལ་པོ་དེ་སྐོར་ར་རྐྱབ་སྦེ་ཡོདཔ་ས་སྟོང་ཕྲག་དེ་ཅིག་ཡོདཔ་ས་ད་དེ་སྦེ་མཐོང་ནུག་ཟེར་ཞུ་ནི་ལགས། ད་དེའི་སྐབས་སུ་རྒྱལ་པོ་ནི་ཁོ་ར་རྐྱངམ་ཅིག་ལས་མེད། དེ་ལས་འབད་ཐབས་བྱ་ཐབས་མེད་ག་ནི་ཡང་མེད་པར་ད་ད་རེས་སྐྱབས་གཞན་ག་ཅི་ཡང་མིན་འདུག་ཟེར་མནོ་བསམ་བཏང་། དེའི་སྐབས་སུ་སེམས་ཁ་ལུ་ད་རྗེ་བཙུན་སྒྲོལ་མ་ཅིག་རྗེ་བཙུན་སྒྲོལ་མ་ཟེར་མི་ཅིག་ཡོད། ཏེ་ཨ་ནི་དེ་གིས་ནམ་རྒྱུན་དུ་ད་འཇིགས་པ་ཡོད་ཚད་ལས་ཏེ་ད་སྐྱབས་དང་མགོན་མཛད་ནི་ཡོད་ཟེར་བའི་གི་ལོ་རྒྱུས་དེ་ཏེ་སེམས་ཁར་དྲན་ཞིནམ་ལས་དུར་ཁྲོད་ལས་ར་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནུག་ལགས། དེ་ཡང་ཏེ་ད་རྗེ་བཙུན་སྒྲོལ་མ་མཁྱེན་ནོ་ཟེར་རྗེ་བཙུན་སྒྲོལ་མ་གི་མཚན་དེ་འབོ་ཞིནམ་ལས་ད་རྗེ་བཙུན་སྒྲོལ་མ་མཁྱེན་ནོ་ཟེར་ཨ་ནི་སྦེ་ང་སྐྱབས་དང་མགོན་མཛད་གནང་ད་རེས་ཟེར་ཨ་ནི་བཟུམ་གྱི་གསོལཝ་བཏབ་འོངམ་ད་ལུ་དུར་ཁྲོད་ལས་ར་ལགས། དུར་ཁྲོད་ལས་ར་ཏེ་ད་ཡར་ནམ་མཁའ་ལས་མར་ནམ་མཁའི་གི་དབུས་སུ་རྗེ་བཙུན་སྒྲོལ་མ་བྱོན་ཞིནམ་ལས་མདུན་གྱི་ནམ་མཁའ་ལུ་རྗེ་བཙུན་སྒྲོལ་མ་བྱོན་ཞིནམ་ལས་ད་ལས་རྗེ་བཙུན་སྒྲོལ་མ་གི་ཞབས་གཡས་དང་གཡོན་གཉིས་ཆ་ལས་ར་རླུང་འཚུབ་དྲག་པོ་ཅིག་མར་བཏང་། ཨ་ནི་རླུང་འཚུབ་དྲག་པོ་དེ་གིས་སྦེ་དེ་ལས་མཐའ་བསྐོར་ཏེ་ཡོད་པའི་གི་དམག་གི་དམག་དཔུང་དེ་ཚུ་ག་ར་ཕྱོགས་བཞི་མཚམས་བརྒྱད་ལས་ཕར་གཡས་ཞིནམ་ལས་རླུང་གིས་ཏེ་ཕྱགས་འབག་ཡར་སོང་ནུག་ཟེར་ཞུ་ནི་ལགས། ད་ཨ་ནི་འབད་ཞིནམ་ལས་ད་ཨ་ནི་ཨི་དྲ་བི་ཤྭ་ཟེར་མི་རྒྱལ་པོ་དེ་དམག་གི་འཇིགས་པ་ལས་ད་ཨ་ནི་སྦེ་སྐྱབས་གནང་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་དེ་གིས་དགྲ་ཡི་འཇིགས་པ་ལས་སྐྱབས་པ་ཟེར། ད་དགྲ་ཡི་འཇིགས་པ་ལས་སྐྱབས་པའི་གི་ལོ་རྒྱུས་ཐུང་ཀུ་ཅིག་ཞུ་བ་ཅིན་ད་ཨ་ནི་སྦེ་ཨིན་པས་ཟེར་ཞུ་ནི། དེ་ལས་གཉིས་པ་སེང་གེ་གི་འཇིགས་པ་ལས་སྐྱབས་པ་དེ་ཨིན་པས། ད་སེང་གེ་ཟེར་མི་དེ་དུད་འགྲོའི་སེང་གེ་དེ་ར་ཨིན་ལགས། ད་དེ་གིས་ག་དེ་སྦེ་སྐྱབས་གནང་ནུག་ཟེར་བ་ཅིན་ཧེ་མ་མི་ཅིག་ནགས་ཚལ་གྱི་ནང་ན་ལུ་སོངམ་ད་ད་ནགས་ཚལ་གྱི་ནང་ན་ལུ་ཤིང་འཐུ་བར་སོང་ནུག་ལགས། ཤིང་འཐུ་བར་སོངམ་ད་སེང་གེ་མོ་ཅིག་ ཏེ་གནམ་མེད་ས་མེད་ཀྱི་ལྟོཝ་བཀྱེས་ཏེ་ཡོད་མི་འདི་དང་གཅིག་ཁར་ལུ་ཕྱད་ཞིནམ་ལས་དེ་ལས་སེང་གེ་གིས་ཨ་ནི་མིག་འདི་བཟུང་ཞིནམ་ལས་ཁ་ནང་ལུ་བཙུགས། དེ་ལས་ཁ་ནང་ལུ་བཙུགས་སྦེ་ཨ་ནི་འབག་ཞིནམ་ལས་ཁོ་ར་སྡོད་ས་གི་ཚང་ཟེར་མི་ཨ་ནི་སེང་གེ་ཁོ་ར་སྡོད་ས་གི་ཚང་གི་སྦོ་ལོགས་ཁ་ལུ་སོངམ་ད་ཏེ་ཨ་ནི་མི་འདི་གནམ་མེད་ས་མེད་ཀྱི་ད་འཇིགས་སྐྲག་དང་དངངས་སྐྲག་འདྲོག་བྱེལ་འཐབ་ཞིནམ་ལས་འབད་ཐབས་བྱ་ཐབས་ག་ནི་མེད་པར་རྗེ་བཙུན་སྒྲོལ་མ་འདི་སེམས་ཁར་དྲན་ཞིནམ་ལས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནུག་ལགས། ཨ་ནི་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ཅི་ར་དུར་ཁྲོད་ལས་ར་ཏེ་ད་ཨ་ནི་སེང་གེ་གི་གདོང་ཁ་ལས་ཡར་ཏེ་གཟུགས་ཁ་ལུ་ཤིང་གི་ལོ་མ་གྱོན་ཏེ་ཡོད་མི་གི་བུམོ་ཅིག་བྱུང་ཞིནམ་ལས་ཏེ་བུམོ་ཅིག་འོང་ཞིནམ་ལས་དེ་ལས་ཨ་ནི་མི་དེ་སེང་གེ་གི་ཁ་ལས་ཚུར་འཕྱོག་ཞིནམ་ལས་དེ་ལས་ཨ་ནི་མི་དེ་ལོག་སྟེ་ཁོ་ར་གི་གཡུས་ཁ་ལུ་སྦེ་དེ་སྦེ་བསྐྱལ་བཞག་ནུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ཞིནམ་ལས་ཨ་ནི་མི་དེ་སེང་གེ་གི་འཇིགས་པ་ལས་ཏེ་དེ་སྦེ་སྐྱབས་ཞིནམ་ལས་ད་སྐྱབས་དང་མགོན་དེ་སྦེ་མཛད་གནང་ནུག་ཟེར་ཞུ་ནི་ཨིན་ལགས། དེ་ལས་གསུམ་པ་གླང་པོ་ཆེ་གི་འཇིགས་པ་ལས་སྐྱབས་པ་དེ་ཨིན་པས། ད་དེ་ག་དེ་སྨོ་ཟེར་ཞུ་བ་ཅིན་ཧེ་མ་གཡུས་གཅིག་གི་ནང་ན་ལུ་བུམོ་ལོ་12ལན་མི་ཅིག་ཏེ་དེ་སྦེ་འདུག། བུམོ་ལོ་12ལན་མི་དེ་ནགས་ཚལ་གྱི་ནང་ན་ལུ་མེ་ཏོག་འཐུ་བར་ཏེ་དེ་སྦེ་སོང་ནུག་ལགས། དེའི་སྐབས་སུ་ཁུ་ནུ་ཟེར་མི་གི་གླང་པོ་ཆེ་ཏེ་གནམ་མེད་ས་མེད་ཀྱི་གཏུམ་དྲག་ཡོད་མི་ཅིག་འདྲོག་སི་སི་ཡོད་མི་ཅིག་དང་གཅིག་ཁར་ཕྱད་རྐྱབ། ཨ་ནི་གླང་པོ་ཆེ་དེ་གིས་སྦེ་དེ་ལས་ག་ཅི་ལོ་སྲིན་དུ་སོང་ནས་སྣ་དེ་གིས་ཏེ་ལྷ་པ་རམ་དེ་གིས་བཟུང་། དེ་ལས་མཆེ་བ་དེ་གིས་ཕར་བརྡུང་ནི་འབད་བའི་སྐབས་སུ་ད་ཨ་ནི་བུམོ་དེ་གི་སེམས་ཁ་ལུ་རྗེ་བཙུན་སྒྲོལ་མ་དེ་དྲན་ཞིནམ་ལས་དེ་ལས་སྙིང་ཐག་པ་ནང་ལས་ར་རྗེ་བཙུན་སྒྲོལ་མ་ལུ་གསོལཝ་བཏབ། ད་གསོལཝ་བཏབ་པ་སྐད་ཅིག་ཡུད་ཙམ་ཅིག་ལུ་ཏེ་ཨ་ནི་གླང་པོ་ཆེ་འདྲོག་སི་སི་དེ་ཡང་ཨ་ནི་བུམོ་དེ་གི་དབང་དུ་གྱུར་ཞིནམ་ལས་དེ་ལས་བུམོ་དེ་ཡར་རྡོ་གཅིག་གི་ཐོག་ཁ་ལུ་བཞག་ཞིནམ་ལས་དེ་ལས་གླང་པོ་ཆེ་གིས་ཏེ་བུམོ་དེ་ལུ་ཕྱག་འཚལ་བའི་གི་རྣམ་པ་ད་དེ་སྦེ་འབད་ནུག་ཟེར་ཞུ་ནི་ལགས། དེ་གིས་མ་ཚད་པར་དེ་ལས་བུམོ་དེ་རྡོ་ཡི་ཐོག་ཁ་ལས་འབག་ཞིནམ་ལས་ལོག་མོ་ར་གི་གཡུས་ཁར་འབག། མར་གཡུས་ཀྱི་སྦུག་ལུ་འབག་ཞིནམ་ལས་ད་རུང་ཡང་ཏེ་གླང་པོ་ཆེ་གིས་ཕྱག་འཚལ་བའི་གི་རྣམ་པ་སྟོན། འདི་དང་དེ་བཟུམ་སྦེ་ཏེ་བུམོ་དེ་གིས་ག་ཅི་ལོ་གླང་པོ་ཆེ་གིས་ཨ་ནི་བུམོ་དེ་ཕར་ལྷ་ཁང་དང་དགོན་སྡེ་དེ་བཟུམ་སྦེ་གི་རྒྱལ་པོ་གི་ཕོ་བྲང་དེ་ཚུ་གི་སྒོ་ཁ་ལས་ཕར་འབག་ཞིནམ་ལས་ད་ཕྱག་འཚལ་བའི་གི་རྣམ་པ་ད་དེ་སྦེ་འབད་ནུག་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ནི་དེ་ག་ར་གིས་ར་མཐོང་ནུག་ལགས། གཡུས་ཁ་གི་མི་དང་རྒྱལ་པོ་དེ་ཚུ་གིས་ཏེ་དེ་སྦེ་གཟིགས་སྦེ་འབད་ནི་དེ་གིས་ཏེ་གཡུས་ཁ་ལུ་ཨ་ནི་བུམོ་དེ་ཏེ་གནམ་མེད་ས་མེད་ཀྱི་བསོད་ནམས་དང་ལྡན་པ་ཅིག་ཨིན་ཟེར་བའི་གི་ཡོངས་གྲགས་སྦེ་གྱུར་ཞིནམ་ལས་དེ་ལས་ཨ་ནི་ལོ་12ལོན་པའི་གི་བུམོ་དེ་མཐའ་མ་ལུ་ཏེ་རྒྱལ་པོ་གི་བཙུན་མོ་ལུ་ཏེ་དེ་སྦེ་བླངས་ཞིནམ་ལས་ཏེ་བུམོ་དེ་རྒྱལ་པོ་གི་བཙུན་མོ་ལུ་དེ་སྦེ་གྱུར་ནུག་ཟེར་ཞུ་ནི་ལགས། ད་ཨ་ནི་དེ་གླང་པོ་ཆེ་གི་འཇིགས་པ་ལས་སྐྱབས་པའི་གི་ལོ་རྒྱུས་ཐུང་ཀུ་ཅིག་ཨིན་པས་ཟེར་ཞུ་ནི། དེ་ལས་བཞི་པ་མེའི་འཇིགས་པ་ལས་སྐྱོབ་པ་དེ་ཨིན་པས། ད་མེའི་འཇིགས་པ་ཟེར་བ་ཅིན་མ་ཤེས་མེན་སྨོ། ས་ཆུ་མེ་རླུང་ཟེརཝ་ད་ལུ་ད་ང་བཅས་མེའི་འཇིགས་པ་ལས་སྐྱོབ་པ་དེ་ཨིན་པས། དེ་ཡང་ག་དེ་སྨོ་ཟེར་བ་ཅིན་ཧེ་མ་གཡུས་སྒོ་ཅིག་ནང་ལུ་ཁྱིམ་ཚང་གཉིས་ད་བར་ན་ལུ་ཨ་ཙི་ཅིག་འཐབ་འཛིང་ཤོར་སྦེ་དེ་ལས་གཅིག་གིས་གཅིག་ལུ་མ་དགའཝ་སྐྱེས། ད་གཅིག་གིས་གཅིག་གི་བར་ན་ལུ་འཁོན་འཛིན་ད་དེ་སྦེ་ཞུགས་ནུག་ལགས། ད་ཨ་ནི་ཡོད་མི་དེ་ཉིནམ་གཅིག་འབདཝ་ད་ད་ཕྱི་རུ་ཉལ་སྡོདཔ་ད་ལུ་ཏེ་ཁྱིམ་ཚང་གཅིག་གིས་ཏེ་ཁྱིམ་ཚང་གཅིག་འབད་སར་འོང་ཞིནམ་ལས་ཁྱིམ་དེ་མེ་བཏང་བཞག་ནུག་ལགས། ཁྱིམ་དེ་མེ་སྤར་བཏང་བ་ལུ་བརྟེན་ཏེ་ཏེ་ད་ཁོ་ར་ཚུ་ག་ར་གཉིད་ལས་ཚེཝ་ད་ལུ་གཉིད་སད་སྦེ་འབདཝ་ད་ལུ་ཁྱིམ་དེ་ག་ར་མེ་གིས་འཚིག་སྦེ་ད་ཧ་ལམ་ཁོ་ར་ཚུ་ཡང་ཏེ་འཚིག་ནི་གུ་ལྷོདཔ་ད་ལུ་ཏེ་ཕར་འགྱོ་འགྱོ་དགོ་ནི་འབདཝ་ད་ལུ་ད་མེ་གིས་འབར་ཏེ་གི་སྦེ་འགྱོ་མ་ཚུགས། དེ་ལས་ཐབས་ར་མེད་པར་ཏེ་རྗེ་བཙུན་སྒྲོལ་མ་དེ་སེམས་ཁར་དྲན་ཞིནམ་ལས་ད་རུང་རྗེ་བཙུན་སྒྲོལ་མ་ལགས་རྗེ་བཙུན་སྒྲོལ་མ་ལགས་ཟེར་མཚན་འབོ་ཞིནམ་ལས་ད་སྐྱབས་དང་མགོན་མཛད་གནང་ད་རེས་ཟེར་ཨ་ནི་བཟུམ་གྱི་གསོལཝ་བཏབ་སྦེ་འབདཝ་ད་ལུ་ཏེ་ཨ་ནི་ཁྱིམ་མེ་འཚིག་སྡོད་པའི་གི་ཁྱིམ་གྱི་ཐོག་ཁ་ལུ་གནམ་མེད་ས་མེད་ཀྱི་ད་ང་བཅས་ད་ལྟོ་ས་སྨུག་ཟེརཝ་མེན་སྨོ། སྤྲིན་པ་ད་ཨ་ནི་སྔོ་ཞིང་མཛེས་པ་ཅིག་བྱུང་ཞིནམ་ལས་དེ་ལས་ཡར་ལས་མར་ཨ་ནི་སྤྲིན་པ་དེ་ལས་ཕར་ཆརཔ་བབས་ཞིནམ་ལས་ད་ཨ་ནི་ཆརཔ་དེ་གིས་སྦེ་ད་ཨ་ནི་ཁྱིམ་མེ་འཚིག་སྟེ་ཡོད་མི་དེ་ད་ག་ར་བསད་ཞིནམ་ལས་དེ་ལས་ཨ་ནི་ཁྱིམ་དེ་ནང་ལུ་ཡོད་མི་གི་མི་དེ་ཚུ་ད་ག་ར་ད་མེའི་འཇིགས་པ་ལས་དེ་སྦེ་སྐྱབས་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་དེ་བཞི་པ་མེའི་འཇིགས་པ་ལས་སྐྱོབ་པའི་གི་ལོ་རྒྱུས་ཅིག་ཨིན་པས། དེ་ལས་ལྔ་པ་དེ་ཨིན་པས། ལྔ་པ་དེ་དུག་སྦྲུལ་གྱི་འཇིགས་པ་ལས་སྐྱོབ་པ་དེ་ཨིན་པས། ད་དུག་སྦྲུལ་ཟེར་བ་ཅིན་མ་ཤེས་མེན་སྨོ་ཤིག། ང་བཅས་སྦྲུལ་གྱི་འཇིགས་པ་དེ་ཨིན་པས། སྦྲུལ། ད་ནམ་རྒྱུན་དུ་སྦུལ་སྦུལ་ཟེར་སླབ་དོ་བཟུམ་ཅིག་གོ་ཡི་རྫོང་ཁ་ནང་འབདཝ་ད། ད་དེ་ཡང་ག་དེ་སྨོ་ཟེར་བ་ཅིན་ཧེ་མ་གཡུས་གཅིག་གི་སྨད་འཚོང་མ་ཅིག་ཡོད་དོ་མས་ལགས། བུམོ་ བུམོ་སྨད་འཚོང་མ་ཅིག་ལགས། དེ་ལས་ཚར་གཅིག་འབདཝ་ད་ག་ཅི་ལོ་ཚོང་པ་ཅིག་དང་ཕྱད་པས། དེ་ལས་ཚོང་པ་དེ་གིས་བུམོ་དེ་ལུ་མུ་ཏིག་གི་ཤར་500་ད་དེ་སྦེ་བྱིན་ནུག། དེ་ལས་ནམ་ཕྱེད་ཀྱི་དུས་ཚོད་ནང་ལུ་ཏེ་ད་ཚོང་དཔོན་གྱི་ཁྱིམ་ནང་ལུ་འགྱོ་ནི་ཟེར་མནོ་བསམ་བཏང་ཞིནམ་ལས་ཏེ་མོ་ར་གི་ཁྱིམ་ནང་ལས་ཐོན་སྦེ་ཚོང་དཔོན་གྱི་ཁྱིམ་ནང་འགྱོ་བའི་གི་ལམ་ཁ་ལུ་ཏེ་ཨ་ཙི་ངལ་གསོ་འབད་འབད་ལགཔ་འདི་ཤིང་ཅིག་གི་ཡལ་ག་ལུ་ཤིང་ཅིག་གི་ཕར་ཞལ་ལག་ཅིག་ལུ་ཕར་ཨ་ནི་སྦེ་བཟུང་སྦེ་འབད་བའི་སྐབས་སུ་ཏེ་ཨ་ནཱ་ལུ་སྦུལ་ཅིག་ཡོད་དོ་མས་པ། ཨ་ནི་སྦུལ་འདི་གིས་ཏེ་མོ་གི་ལགཔ་དང་གཟུགས་ཡོད་ཚད་ཐམས་ཅད་ཏེ་སྦུལ་གྱིས་བཀྱེས་ཞིནམ་ལས་ཏེ་དེ་ལས་ད་ག་ཅི་ལོ་སྦུལ་འདི་གིས་ཏེ་མོ་ཟ་ནི་འབདཝ་ད་ལུ་དེ་ལས་ཏེ་མོ་གི་སེམས་ཁ་ལུ་རྗེ་བཙུན་སྒྲོལ་མ་དྲན། ཏེ་རྗེ་བཙུན་སྒྲོལ་མ་ལུ་དྲན་ཞིནམ་ལས་རྗེ་བཙུན་སྒྲོལ་མ་ལུ་གསོལཝ་བཏབ། ཨ་ནི་འབདཝ་ད་ལུ་ཏེ་ཨ་ནི་དུག་སྦྲུལ་འདི་ཡང་ཏེ་མེ་ཏོག་གི་ཕྲེང་བ་ལུ་གྱུར་ནུག་ལགས། ད་གཟུགས་ཁ་ལུ་ག་ར་དུག་སྦྲུལ་སྦྲུལ་འདི་གིས་བཀྱེས་ཏེ་ཡོདཔ་སྨོ་ཤིག་ལགས། ཨ་ནི་འདི་མེ་ཏོག་ལུ་གྱུར་སྦེ། མེ་ཏོག་ལུ་གྱུར་ཞིནམ་ལས་དེ་ལས་ཨ་ནི་མེ་ཏོག་སྦེ་ར་དེ་གིས་མོ་གི་གཟུགས་ཁ་ལུ་ཞག་བདུན་གྱི་རིང་ལུ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། དེ་ལས་ཞག་བདུན་གྱི་ཤུལ་ལས་ལོག་སྟེ་ར་ཏེ་ཨ་ནི་མེ་ཏོག་འདི་ལོག་སྟེ་ར་ཏེ་སྦྲུལ་ལུ་གྱུར་ཞིནམ་ལས་དེ་ལས་ཏེ་ཨ་ནི་སྦྲུལ་འདི་ཡང་གཟུགས་ཁ་ལས་སྦེ་འབད་ཞིནམ་ལས་ཏེ་ལོག་སྟེ་ཁོ་ར་ཆུ་ཅིག་གི་ནང་ན་ལུ་འཛུལ་འགྱོ་བའི་གི་ལོ་རྒྱུས་ཏེ་དེ་སྦེ་ཨིན་པས་ཟེར་ཞུ་ནི་ལགས། ད་ཨ་ནེམ་ཅིག་འདི་ཏེ་ལྔ་པ་དུག་སྦྲུལ་གྱི་འཇིགས་པ་ལས་སྐྱོབ་པའི་གི་ལོ་རྒྱུས་ཅིག་ཨིན་པས་ཟེར་ཞུ་ནི་ལགས། ལགས་སོ། ད་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་དགོ་ནི་ཨིན་པས། ཏེ་འཕྲོ་མཐུད་དེ་ཏེ་བདུན་ཕྲག་ཤུལ་མ་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་མཇལ་འོང་ལགས།